རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། ཨོ་རྒྱན་བརྒྱུད་པར་བཅས་ལ་ཕྱག་བགྱིའོ། རྒྱལ་ཀུན་གྱི་ཡུམ་ཆོས་དབྱིངས་ཀུན་བཟང་མོ། བོད་འབངས་སྐྱོབ་པའི་མ་གཅིག་དྲིན་མོ་ཆེ། དངོས་གྲུབ་མཆོག་སྩོལ་བདེ་ཆེན་མཁའ་འགྲོའི་གཙོ། ཡེ་ཤེས་མཚོ་རྒྱལ་མ་ལ་ཕྱག་བགྱིའོ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་ཀུན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། ཚེ་ད་རེས་ང་བཅས་ར་ཆ་ཁྱབ་ལུ་ལུས་འདི་སེམས་འདི་སྲོག་འདི་སྐྱེ་འདི་གནང་མི་ང་བཅས་ར་གི་ཨ་པ་དང་ཨའི་གཉིས་ཀྱིས་གཙོས་པའི་མཁའ་ཁྱབ་ཀྱི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་བཏོན་ཞིནམ་ན་སངས་རྒྱས་ཀྱི་གོ་འཕང་ལུ་བཀོད་ནི་ཨིན། དེ་གི་དོན་ལུ་ང་གིས་ད་རེས་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་རྣམ་ཐར་འདི་ཉན་ནི་ཨིན་ཟེར། བྱང་ཆུབ་ཀྱི་སེམས་རིན་པོ་ཆེ་འདི་ལེགས་ཤོམ་སྦེ་ཁ་ལས་སླབ་ནི་ཙམ་ཅིག་མེན་པར་ཞིནམ་ན་ཧིང་དྭངས་པའི་དཀྱིལ་ལས་ར་མནོ་ཞིནམ་ན་སེམས་ཞིནམ་ན་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། མཁའ་འགྲོ་ཡེ་ཤེས་མཚོ་རྒྱལ་གྱི་རྣམ་ཐར་འདི་ལུ་དོན་ཚན་འབད་བ་ཅིན་ལྷམ་པ་བརྒྱད་ཡོད་པའི་གི་ནང་ན་ལས་དོན་ཚན་གསུམ་པ་ཚུན་ཚོད་ཁ་ཙ་ལས་ཕུལ་ཚར་ཡི། ད་ད་རེས་དོན་ཚན་བཞི་པ་ཆོས་དང་གདམས་ངག་གསན་ཚུལ་གྱི་སྐོར་ལས་ཞུ་ནི་ཨིན། དེ་ཡང་དང་པོ་མཆིམས་ཕུ་རྒྱལ་གོང་དང་གཡའ་མ་ལུང་གི་གནས་འདི་ཚུ་ནང་ལུ་བཀའ་ངེས་པ་བདེན་པ་བཞི་གི་ཆོས་ཀྱི་ཁ་ཐུག་ལས་སྦེ་མཁའ་འགྲོ་ཡེ་ཤེས་མཚོ་རྒྱལ་ལུ་གུ་རུ་རིན་པོ་ཆེ་གིས་དགེ་བ་ལུ་བསྐུལ་གནང་ནུག། བསྐུལ་གནང་ཞིནམ་ན་མདོ་སྡེ་འདུལ་བ་མངོན་པ་ལ་སོགས་པ་དྲང་དོན་ལས་རྒྱུ་འབྲས་ཀྱི་དམ་པའི་ཆོས་ཀྱི་དོན་དག་མ་འཛོལ་བ་སྦེ་སྤང་དགོ་མི་ཆ་ཁྱབ་ཚུལ་དང་མཐུན་ཏོག་ཏོ་སྦེ་སྤང་དུ་བཅུག། སྒྲུབ་དགོ་མི་ཆ་ཁྱབ་དེ་ཚུལ་དང་མཐུན་ཏོག་ཏོ་སྦེ་སྒྲུབ་ཏུ་བཅུག། གསང་མའི་གནས་ལུ་ཏེ་རབ་ཏུ་བྱུང་ནི་གནང་ཞིནམ་ན་ཐེག་པ་འོག་མ་དྲུག་གི་ཆོས་འདི་ཚུ་གསན་ཏེ་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་ཐེག་པ་འོག་མ་དྲུག་གི་ཆོས་འདི་ཚུ་ག་ར་ཐུགས་ལུ་བཟུང་ཚུགསཔ་ཅིག་བྱུང་ནུག། སྒོམ་ཉམས་ལེན་གནང་དགོ་ས་ཅི་རུང་སྒོམ་ཉམས་ལེན་གནང་ཚུགསཔ་སྦེ་བྱུང་ནུག། ཆོས་བཤད་དགོ་ས་ཅི་རུང་ཞིང་ག་ལས་ཡང་ཏེ་ཉན་ནི་མེད་ས་ཅི་རུང་མོ་ར་གི་ཁོང་ལས་རང་བཞིན་གྱིས་སྦེ་ཆོས་འདི་ཚུ་ཤེས་ཚུགསཔ་ཅིག་བྱུང་ནུག། ཤེས་བྱའི་ཆོས་འདི་ཚུ་ག་ར་ལུ་མ་བཏུབ་བཏུབ་སྦེ་མཁྱེན་ཏེ་ལྷག་པར་དུ་ལྷ་མོ་དབྱངས་ཅན་མ་མཆོག་གིས་མཁའ་འགྲོ་ཡེ་ཤེས་མཚོ་རྒྱལ་ལུ་ཏེ་རང་བཞིན་གྱིས་སྦེ་ཞལ་གཟིགས་ཏེ་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་མི་བརྗེད་པའི་གཟུངས་ཟེར་མི་གི་དངོས་གྲུབ་དེ་ཐོབ་ནུག། འཛམ་གླིང་འདི་ཚུ་ག་ར་ལཱ་ཁག་སྦེ་གཟིགས་པར་བྱོན་མ་དགོ་པར་ཤར་གྱི་སྤྱན་ཟེར་སྤྱན་ལྔ་ཟེར་ཟེར་ནི་ཡོད་པའི་ཤར་གྱི་སྤྱན་ཆོས་ཀྱི་སྤྱན་ཟེར། ཨ་ནི་ཤར་གྱི་སྤྱན་གྱི་ནུས་པ་དང་ལྡནམ་ལས་ཏེ་ཤར་གྱི་སྤྱན་གྱི་ནུས་པ་ཐོབ་ལས་འཛམ་གླིང་ནང་ཡོད་པའི་གི་སེམས་ཅན་འཛམ་གླིང་འདི་ཚུ་གི་གནས་འདི་ཚུ་ག་ར་ས་གོ་འདི་ཚུ་ནང་ལུ་མ་བྱོན་ཏེ་གི་འབད་ས་ཅི་རུང་གཟིགས་ཚུགསཔ་ཅིག་བྱུང་ནུག། ཟག་བཅས་ཀྱི་མངོན་ཤེས་དང་ཟག་མེད་ཀྱི་མངོན་ཤེས་ཟེར། ད་ཟག་བཅས་ཀྱི་མངོན་ཤེས་ཟེར་མི་འདི་སྤྱིར་བཏང་གི་ལྷ་ལུ་ཡང་ཡོད། ཀླུ་ལུ་ཡང་ཡོད། འདྲེ་ལུ་ཡང་ཡོད། ཏེ་རྒྱལཔོ་ལོ་བཙན་ལོ་འདི་ཚུ་ལུ་ཡང་འོང་མི་འདི་མངོན་ཤེས་ཡང་དག་པ་མེན། ད་ཟག་མེད་ཀྱི་མངོན་ཤེས་ཟེར་མི་འདི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཨ་ནི་འདི་ཚུ་གི་ཐུགས་རྒྱུད་ལུ་ཡོད་མི་འདི་ཏེ་ཟག་མེད་ཀྱི་མངོན་ཤེས་ཟེར་སླབ་ཨིན། མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་ཟག་བཅས་དང་ཟག་མེད་ཀྱི་མངོན་ཤེས་རྫུ་འཕྲུལ་འདི་ཚུ་ཐུགས་ཁ་ལུ་མ་དྲན་མ་ཚད་དྲན་ཚད་ཅིག་ག་ར་སྟོན་ཚུགསཔ་ཅིག་བྱུང་ནུག། ཏེ་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་གུ་རུ་རིན་པོ་ཆེ་གི་སྐུ་མདུན་ལས་ཆོས་ཞུ་ཚུལ་གྱི་ལོ་རྒྱུས་འདི་ཏེ་གྱངས་ཁ་ཨ་ནེམ་ཅིག་ཨིན་ཟེར་རྐྱབ་རུང་རྐྱབ་མི་ཚུགས་ནི་མས། དེ་འབདཝ་ལས་ནམ་མཁའི་སྙིང་པོ་ང་གིས་ད་ཡི་གུ་མང་ནི་མས་ཟེར་མནོ་སྟེ་གི་སྦེ་མ་བཀོད་ཟེར། མདོར་བསྡུ་བ་ཅིན་སངས་རྒྱས་ཀྱིས་གསུངས་པའི་བཀའ་དམ་པའི་ཆོས་ཆ་ཁྱབ་འདི་གུ་རུ་རིན་པོ་ཆེ་པདྨ་སམ་བྷ་ཝ་ལུ་ཡོད་ཟེར། གུ་རུ་རིན་པོ་ཆེ་གི་སྐུ་མདུན་ལས་ཡེ་ཤེས་མཚོ་རྒྱལ་ང་གིས་མཉེས་པ་གསུམ་གྱི་སྒོ་ལས་ཞབས་ཏོག་ཡུན་རིངམོ་སྦེ་ཕུལ་ཞིནམ་ན་སངས་རྒྱས་ཀྱི་བཀའ་གི་དམ་པའི་ཆོས་ཆ་ཁྱབ་འདི་ག་ར་ང་གིས་ཞུ་ཡི། དེ་ལས་ཡེ་ཤེས་མཚོ་རྒྱལ་ང་ཡང་དགེ་བའི་ཆོས་ལུ་གནམ་མེད་ས་མེད་སྤྲོ་བ་སྐྱེས་ཏེ་གི་སྦེ་ བློ་བདེ་ཏོག་ཏོ་སྦེ་འགྱོ་ཡི། ཐེག་པ་དགུ་གི་ཆོས་འདི་ཚུ་ཡང་ཁ་ཕྱེ་ཚུགསཔ་ཅིག་འགྱོ་ཡི། ཆོས་འདི་ག་འདི་ཨིན་ན་ཆོས་མེན་མི་གི་ག་འདི་ཨིན་ན་ཨ་ནི་གི་དོན་དག་འདི་ཚུ་ཡང་སོ་སོ་སྦེ་ཏེ་ཁ་ཕྱེ་ཚུགས་པའི་གི་ནུས་པ་ཡང་ཐོབ་ཅི། དོན་དག་འདི་ཚུ་ཡང་ཁོང་དུ་ཆུད་ཚུགས་ཅི། ལས་རྒྱུ་འབྲས་ལས་འདས་པའི་ཏེ་བླ་ན་མེད་པ་ཡང་དག་པའི་གི་ཆོས་ཅིག་ཞུ་དགོ་པས་ཟེར་དེ་སྦེ་ཐུགས་བསམ་བཞེས་ཏེ་གི་སྦེ་གུ་རུ་རིན་པོ་ཆེ་ལུ་དེ་སྦེ་ཞུ་ནུག། ཀྱེ་མ། རྗེ་བཙུན་སྤྲུལ་པའི་སྐུ། ཨོ་རྒྱན་ཡུལ་དུ་སྐུ་འཁྲུངས་ནས། རྒྱ་གར་ཡུལ་དུ་མཁས་པའི་མཆོག། བོད་ཡུལ་བསྟན་པའི་རྒྱལ་ཚབ་ལགས། ཁོ་མོ་ལོ་བཞིན་མྱོང་བ་ཅན། 12 ལོན་ནས་སྡུག་བསྔལ་བརྡོལ། ཕ་དང་མས་ཀྱང་བཀའ་མ་གནང་། མི་ཆོས་བུ་མོ་བག་མར་བཏང་། འཁོར་བའི་ཆོས་ལ་སེམས་མ་ཕེབས། ཡོན་བུ་སྟག་ཚང་རོང་དུ་བྲོས། ཆོས་འདི་འདོད་པའི་བསྐུལ་ནས་སྩལ། དབང་མེད་གསོན་ཁྲིད་སྡུག་ལ་གཏོད། གུ་རུ་རྗེ་གི་ཐུགས་རྗེ་ཡིས། ཆོས་རྒྱལ་ཆེན་པོའི་དབང་དུ་བདག། ཇོ་མོ་མངའ་གསོལ་བསམ་ཡས་སླེབས། 16 ལོན་ཚེ་ཆོས་རྒྱལ་གྱིས། དབང་གསུམ་གཏན་དུ་ཉིད་ལ་ཕུལ། ད་ནི་རྒྱུ་འབྲིང་མཚམས་ཀྱི་རིགས། རྒྱུ་འབྲས་ལས་འདས་དམ་པའི་ཆོས། ཁོ་མོ་བདག་ལ་བཀའ་སྩལ་ཞུ། དེ་གི་དོན་དག་འདི། ཨའི། རྗེ་བཙུན་སྤྲུལ་པའི་སྐུ་མཆོག་རིན་པོ་ཆེ། ཁྱོད་སྐུ་འཁྲུངས་ས་འདི་ཨོ་རྒྱན་གྱི་ཡུལ་ལུ་སྐུ་འཁྲུངས་ནུག། ཏེ་དམ་པའི་ཆོས་ལུ་སྦྱང་ས་འདི་རྒྱ་གར་གྱི་ཡུལ་ལུ་ཨིན་པས། ཏེ་མཁས་པ་ཡང་རྒྱ་གར་གྱི་ཡུལ་ལུ་ར་ཐོན་ནུག། བོད་ཀྱི་ཡུལ་ལུ་བྱོན་ཞིནམ་ལས་སངས་རྒྱས་ཤཱཀྱ་ཐུབ་པའི་གི་རྒྱལ་ཚབ་སྦེ་མཛད་བཞུགས་ཅི། ད་ཡེ་ཤེས་མཚོ་རྒྱལ་ང་ལོ་གཞོནམ་སྦེ་ལོ་12 ལངམ་ད་ལུ་ཏེ་སྡུག་བསྔལ་གནམ་མེད་ས་མེད་མྱོང་དགོཔ་ཐོན་ཅི། ཆོས་ཅིག་སྒྲུབ་པར་འགྱོ་དགོ་པས་ཟེར་མནོ་བསམ་བཏང་ས་ཅི་རུང་ཏེ་ཨ་པ་དང་ཨའི་གིས་བཀའ་མ་གནང་། ཏེ་བཀའ་མ་གནངམ་ལས་བརྟེན་ཏེ་གི་སྦེ་ང་རོགས་ཀྱི་གནསམོ་སྦེ་འགྱོ་དགོཔ་ཐོན་སོ་ཡི། འཁོར་བའི་གི་ཆོས་ལུ་སེམས་མ་སྤྲོ། ཏེ་འཁོར་བའི་ཆོས་ལུ་སེམས་སྤྲོ་བ་མེདཔ་ལས་ང་གིས་ཡོན་ཕུ་སྟག་ཚང་ལུ་བལྟ་སྟེ་འགྱོ་ཡར་སོ་ཡི། རྨགཔ་འདི་གིས་འདོད་ཆགས་འདི་གིས་བསྐུལ་ཏེ་གི་སྦེ་ང་འཚོལ་བར་བཏང་ནུག། འཚོལ་ཏེ་གི་སྦེ་རང་དབང་མེད་པར་ང་ཁྱི་གོང་ཞིནམ་ལས་བཙོན་ཁང་ནང་ལུ་བཙུགས། སྡུག་བསྔལ་ལེ་ཤ་ཅིག་ར་བྱིན། གུ་རུ་རིན་པོ་ཆེ་ཁྱོད་ཀྱི་ཐུགས་སྙིང་རྗེ་འདི་གིས་ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ང་ཁོ་གི་བཙུནམོ་སྦེ་དགོ་ཟེར་མི་འདི་ཡང་གུ་རུ་རིན་པོ་ཆེ་ཁྱོད་ཀྱི་ཐུགས་རྗེ་ར་ཨིན་ཟེར་དེ་སྦེ་མནོ་བཏངམ་མས། དེ་ལས་ང་རྒྱལཔོ་ཁྲི་སྲོང་ལྡེའུ་བཙན་གྱི་བཙུནམོ་སྦེ་བསམ་ཡས་ལུ་ལྷོད་པའི་གི་སྐབས་སུ་ལུ་ལོ་16 ལོན་ཡི། རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཏེ་བུམོ་ང་གུ་རུ་རིན་པོ་ཆེ་ལུ་ཕུལཝ་ལས་ང་ཡང་བསམ་པ་བཟོ་ཅི། ད་ལས་རྒྱུ་འབྲས་ལས་འདས་པའི་གི་དམ་པའི་ཆོས་ཅིག་ང་ལུ་སྟོན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུཝ་ད་གུ་རུ་རིན་པོ་ཆེ་མཆོག་ཞལ་དགའ་འཛུམ་སྟོན་གནང་ཞིནམ་ལས་གསུང་སྙན་པའི་གི་གླུ་དེ་སྦེ་གསུངས་ནུག། ལེགས་སོ་བུ་མོ་མཁར་ཆེན་བཟའ། བུད་མེད་16 ལོན་པ་ཁྱོད། 80 མ་ཡི་སྡུག་ཡུས་མཐོང་། དེ་ཡང་སྔོན་ལས་ཤེས་པར་མཛོད། འདི་ནི་ལས་ཀྱི་ལྷག་རོ་སྦྱང་། དེ་ནི་ནམ་ཡང་བདེ་བ་རྙེད། ལས་ཀྱི་ལུས་ངན་ལེན་མི་སྲིད། ད་ནི་སྒྱུ་འཕྲུལ་སངས་རྟོགས་ནས། ཐེག་ཆེན་བླ་མེད་མོས་པ་ལས། འདི་གི་དོན་དག་འདི། ཡ་ལེགས་སོ་བུམོ་མཁར་ཆེན་ཡེ་ཤེས་མཚོ་རྒྱལ། ལོ་16 ལོན་པའི་གི་བུམོ་ཁྱོད། རོགས་ཀྱིས་དེ་ཚུན་ཚོད་ཀྱི་བར་དུ་སྡུག་བསྔལ་བྱིན་མི་འདི་དེ་ཡང་རང་གི་ཚེ་སྔོན་མའི་གི་ལས་ཨིན་ཟེར་ཤེས་དགོ་སྨ་རེ། ད་ད་ལས་ཕར་ད་ད་རུང་ཁྱོད་ཀྱི་ལས་ཀྱི་ལྷག་མ་ཨ་ཙི་སྦྱང་ནི་ཡོད། དེ་ཚུ་སྦྱང་ཚར་ཞིནམ་ལས་དེ་ལས་ཁྱོད་ར་ནམ་དང་ནམ་ར་འབད་ས་ཅི་རུང་བདེ་བ་ཐོབ་ཚུགས། ལས་དགེ་བ་བསགས་ད་པ་ཅིན་ཏེ་ལུས་ངན་པ་འདི་མ་པ་ལས་ར་མི་ལེན། ད་ལས་རྒྱུ་འབྲས་ཀྱི་སྐོར་ལས་ཁ་བསྒོ་ད་པ་ཅིན་ཏེ་ཐེག་པ་ཆེན་པོའི་གི་ཆོས་ཞུ་ནི་ར་མས། ཐེག་པ་ཆེན་པོའི་གི་ཆོས་ནང་ལས་ཡང་གསང་སྔགས་རྡོ་རྗེ་ཐེག་པའི་ཆོས་ཞུ་ནི་ཨིན་ཟེར་དེ་སྦེ་དད་པ་སྐྱེ་མི་འདི་གནམ་མེད་ས་མེད་ལེགས་ཤོམ་ཨིན་སྨ་རེ་ཟེར་གསུངས་ཞིནམ་ལས་གསང་སྔགས་ཀྱི་ཆོས་ཀྱི་སྒོ་ལུ་ཞུགས་བཅུག་ནི་གི་དོན་ལུ་དང་པ་རྩ་བ་ར་ཡན་ལག་གི་དམ་བཅའ་དང་བཅས་པ་བླང་བཅུག་ཞིནམ་ལས་གུ་རུ་རིན་པོ་ཆེ་གིས་བཀའ་དེ་སྦེ་གནང་ནུག། ཀྱེ་མ་ཉོན་དང་བུ་མོ་མཁར་ཆེན་བཟའ། མ་ཡེངས་གསོན་དང་བཙུན་མོ་ཀུན་ཏུ་བཟང་། གསང་སྔགས་ཐེག་ཆེན་རྩ་བ་དམ་ཚིག་སྟེ། འདི་ཉིད་ཉམས་ན་གཉིས་ཕུང་བསྲེགས་ཤིག་འགྲོ། དེ་བས་དམ་བཅའ་འདི་ལ་གནས་པར་གྱིས། འདི་གི་དོན་དག་འདི། ཨའི་ཉོན་ཤིག་བུམོ་མཁར་ཆེན་བཟའ་མཚོ་རྒྱལ། མ་ཡེངས་པ་སྦེ་གསོན་མོ་ཀུན་ཏུ་བཟང་མོ། གསང་སྔགས་རྡོ་རྗེ་ཐེག་པའི་ཆོས་ཀྱི་རྩ་བ་འདི་ར་དམ་ཚིག་ལུ་ཐུག་པས་སྨ་རེ། དམ་ཚིག་འདི་ཉམས་སོང་པ་ཅིན་སྐྱེ་ས་སྐྱེ་བས། དེ་འབདཝ་ལས་བརྟེན་ཏེ་གིས་སྦེ་དམ་བཅའ་འདི་ལུ་ག་དེ་དྲག་དྲག་མ་ཉམས་པ་སྦེ་སྡོད་ཚུགས་ཚུགསཔ་ཅིག་སྡོད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་གསུངས་ཞིནམ་ལས། དང་པ་ར་རྩ་བ་སྐུ་གསུང་ཐུགས་དང་ཡན་ལག་20་གསང་སྔགས་ཀྱི་དམ་ཚིག་འདི་ཚུ་རིམ་པ་བཞིན་དུ་ཞུ་བཅུག་ཞིནམ་ལས། ཏེ་དམ་ཚིག་གི་སྐོར་ལས་དེ་སྦེ་གསུངས་ནུག། ད་ཨ་ནི་འདི་ཚུ་དམ་ཚིག་གི་སྐུ་ཡི་དམ་ཚིག་གསུང་གི་དམ་ཚིག་ཐུགས་ཀྱི་དམ་ཚིག་སྐུ་གསུང་ཐུགས་ཀྱི་དམ་ཚིག་ཟེར་དེ་སྦེ་ཟེར་ནི་འདུག། ད་ཨ་ནི་འདི་ང་གིས་ནཱ་ལས་རིམ་པ་བཞིན་དུ་སྦེ་ལྷབ་སྟེ་གིས་ཕུལ་གེ། དང་པ་ར་རྩ་བ་བྱང་སེམས་ཀྱི་དམ་ཚིག་འདི་ཀུན་རྫོབ་བྱང་ཆུབ་ཀྱི་སེམས་ལུ་དོན་དམ་བྱང་ཆུབ་ཀྱི་སེམས་ཀྱིས་རྒྱས་བཏབ་སྟེ་ཡོད་པས། ཧེ་མ་ལས་ར་ང་བཅས་རའི་གཟུགས་འདི་ལྷ་གི་སྐུ་ཡི་རང་བཞིན། ང་བཅས་རའི་གི་ངག་འདི་ལྷ་གི་སྔགས་ཀྱི་རང་སྒྲ། ང་བཅས་རའི་གི་སེམས་ཀྱི་རང་བཞིན་འདི་ར་སངས་རྒྱས་ཀྱི་ཐུགས་ཨིནམ་སངས་རྒྱས་ཨིནམ་ལས་མི་འདའ་ནི་གི་དོན་ལུ་དང་པོ་སྐུ་ཡི་དམ་ཚིག་ལུ་གསུམ། སློབ་དཔོན་གྱི་དབྱེ་བ། སློབ་མའི་དབྱེ་བ། དམ་ཚིག་བསྲུང་བའི་ཐབས། སློབ་དཔོན་གྱི་དབྱེ་བ་འདི་སྤྱི་ཡི་བླ་མ་དང་གཅིག། འདྲེན་པའི་བླ་མ་དང་གཉིས། དམ་ཚིག་གི་བླ་མ་དང་གསུམ། ཆག་ཉམས་བསྐང་བའི་བླ་མ་དང་བཞི། ཤེས་རྒྱུད་སྒྲོལ་བའི་བླ་མ་དང་ལྔ། མན་ངག་ལུང་གི་བླ་མ་དང་དྲུག། མཆེད་གྲོགས་བཞིའི་དབྱེ་བ་འདི་སྤྱི་ཡི་མཆེད། རིང་བའི་མཆེད། ཉེ་བའི་མཆེད། འདྲེས་པའི་མཆེད། བསྲུང་བའི་ཐབས་འདི་སྐུ་ཡི་དམ་ཚིག་ལུ་ཕྱི་ལྟར་དུ་རང་གི་རྗེ་དཔོན་ལྟ་བུ། རང་གི་ཕ་མ་ལྟ་བུ། རང་གི་ཁུ་བོ་བཟའ་གཉེན་ལྟ་བུ་ཨིན། ནང་ལྟར་དུ་རང་གི་མིག་ཏོ་ལྟ་བུ། རང་གི་དོན་ཧིང་ལྟ་བུ། རང་གི་ལུས་སྲོག་ལྟ་བུ་འདི་ཨིན། གསང་བ་ལུས་ངག་ཡིད་གསུམ་གྱི་སྒོ་ལས་ཤོབ་རྐྱབ་ནི་འཇིགས་སྐུལ་རྐྱབ་ནི་འདི་ཚུ་མེད་པར་ཡི་དམ་གྱི་ལྷ་ལྟ་བུ་འདི་ཨིན། མདོར་བསྡུ་བ་ཅིན་ལུས་ཀྱི་སྒོ་ལས་བླ་མ་དང་མཆེད་གྲོགས་འདི་ཚུ་ལུ་ཕྱག་དང་བསྐོར་བ་གདན་བཏིང་བ་ལ་སོགས་པ་ཏེ་བྱ་རོག་གི་ཚུལ་དུ་ཞབས་ཏོག་ཞུ། ཟས་དང་ནོར་ལུས་ལོངས་སྤྱོད་དང་བཅས་པ་འདི་ཚུ་ག་ར་བླ་མ་གིས་ག་ཅི་ར་དགོ་པས་ཟེར་ས་ཅི་རུང་བླམ་ཐུགས་མཉེས་ནི་གི་དོན་ལུ་ཕུལ། ལྷག་པར་དུ་བླ་མའི་གི་སྐུ་གི་ཏེ་ཆ་ཤས་ཨིན་པའི་བླ་མའི་གི་གསང་ཡུམ་ཨིན་རུང་འདྲ། བླ་མའི་གི་སྲས། བླ་མའི་གི་སྲསམོ། བླ་མའི་གི་མཆེད་གྲོགས། བླ་མའི་གི་ཡབ། བླ་མའི་ཡུམ། བླ་མའི་སྲིངམོ། བླ་མའི་ཕོ་རྒནམ་ནུ་གཅུང་ལ་སོགས་པ་ཐ་ན་བླམ་གི་ཕྱག་ཞུ་མི་དང་གཡོགཔོ་འདི་ཚུ་ལུ་ཡང་ཏེ་བླ་མ་དང་ཁྱད་པར་མེད་པའི་གི་ཏེ་ཕྱག་ཞབས་ཏོག་ཞུ་དགོ་ཟེར་སློབ་མ་འདི་གིས། ཨ་ནི་འདི་དམ་པའི་དམ་ཚིག་བསྲུང་བ་ཨིན། དེ་བཟུམ་སྦེ་ར་བླམ་རིན་པོ་ཆེ་གིས་བཀའ་ག་ཅི་ར་གནང་ས་ཅི་རུང་དེ་ཉན་ཏེ་གིས་སྦེ་གཟུགས་ཀྱི་ཁ་ཐུག་ལས་ཞབས་ཏོག་ག་དེ་དྲག་དྲག་ཞུ་དགོ་ཟེར། ཞབས་ཏོག་ཞུ་བའི་གི་ནམ་དུས་ནང་ལུ་ཡང་བླམ་རྐྱངམ་ཅིག་ལུ་མེན་པར་ཞིན་ན་རང་ལུ་རང་གི་ཆོས་གྲོགས་དེ་ལས་སྒྲུབ་དཔོན་མཁན་པོ་ཏེ་སློབ་གྲྭ་པ་ཡོན་བདག་འདི་ཚུ་ལུ་ཡང་ཁ་བཏང་ནི་ལ་སོགས་པ་སྤང་ཞིན་ན་མདོར་བསྡུ་བ་ཅིན་ཏེ་རང་གི་བླ་མ་འདི་གི་ཐུགས་ལུ་ག་ལུ་བརྩེ་བ་འདུག། ཨ་ནི་འདི་ལུ་བླ་མ་དང་ཁྱད་པར་མེད་པའི་སྒོ་ལས་ཏེ་ཕྱག་ཞབས་ཏོག་ཞུ་དགོ་ཟེར། དེ་བཟུམ་སྦེ་ར་ཏེ་བླམ་རིན་པོ་ཆེ་གི་ཐུགས་ལུ་ཆིབས་ལུ་ཏེ་ཐུགས་བརྩེ་བ་ཡོད་པ་ཅིན་ཏེ་ཐུགས་ཆིབས་ལུ་ཡང་ཕྱག་ཞབས་ཏོག་ཞུ་དགོ་ཟེར། བླམ་རིན་པོ་ཆེ་གི་སྒོ་ཁ་ལུ་ཡོད་པའི་སྒོ་ཁྱི་ལུ་ཏེ་བླམ་ཁོ་རའི་གི་ཐུགས་བརྩེ་བ་ཡོད་པ་ཅིན་ཏེ་སྒོ་ཁྱི་འདི་ལུ་ཡང་ཏེ་ཕྱག་ཞབས་ཏོག་ཞུ་དགོ་ཟེར། དེ་བཟུམ་སྦེ་བྱ་རོག་ག་དང་ག་ར་ཨིན་ས་ཅི་རུང་བླམ་རིན་པོ་ཆེ་གི་ཏེ་ད་ཐུགས་ལུ་ག་འདུག་བརྩེ་བ་ག་ལུ་འདུག་བླམ་རིན་པོ་ཆེ་གི་ཨ་ནི་འདི་ཚུ་ལུ་ཕྱག་ཞབས་ཏོག་ཞུ་དགོ་ཟེར། ལྷག་པར་དུ་རང་གི་རྩ་བའི་བླ་མ་དང་རང་གི་མཆེད་གྲོགས་ཀྱིས་ཏེ་བཀའ་ཡི་གནང་བ་བཀའ་གནང་བ་ཅིག་མ་གཏོགས་ཏེ་དེ་མེན་པར་བཞེས་སྒོ་ནོར་ལོངས་སྤྱོད་ཏིལ་འབྲུ་ཙམ་ཅིག་ལུ་ཡང་ཏེ་རང་གིས་སྤྱོད་ནི་མི་འོང་ཟེར། ང་བླ་མའི་གི་སློབ་མ་ཨིན། ང་བླ་མའི་གི་ཕྱག་ཞུ་མི་ཨིན་ཟེར་ཁམས་ཡང་སོང་ནི་མི་འོང་ཟེར། ང་ལུ་ཐོབ་ཐང་ཡོད་ཟེར་དེ་སྦེ་ཁམས་སོང་ནི་མི་འོང་ཟེར། དེ་བཟུམ་སྦེ་ར་བླ་མའི་གི་དབུ་ཞྭ། བླ་མའི་ན་བཟའ། བླ་མའི་ཆོས་གོས། བླ་མའི་བཞུགས་གདན། བླ་མའི་གཟིམ་ས་གི་གཟིམ་མལ། བླ་མའི་བཞུགས་ས་གི་གནས། བླ་མའི་གི་སྐུ་གཟུགས་ཀྱི་གྱིབ་མ་འདི་ཚུ་འདི་ཏེ་རང་གི་གོང་ལུ་བཀུར་ཏེ་གི་སྦེ་བཞག་དགོ་ཟེར། རང་གི་འོག་ལུ་བཞག་ད་པ་ཅིན་བླམ་གཟིམ་ས་ལུ་རང་གནས་སྡོད་ནི་མི་འོང་ཟེར། བླ་མའི་གི་དབུ་ཞྭ་འདི་རང་གྱོན་ནི་མི་འོང་ཟེར་ལགས། ཨ་ནི་འདི་ཚུ་རང་གི་འོག་ལུ་བཞག་ད་པ་ཅིན་མཆོད་རྟེན་བཤིག་པའི་གི་ཉེས་པ་ཡོད་ཟེར། བླ་མའི་གི་སྐུ་བཤིག་ད་པའི་གི་དེ་ཉེས་པ་དང་ཁྱད་པར་ག་ནི་ཡང་མེད་ཟེར་དེ་སྦེ་ཡོད། དེ་བཟུམ་སྦེ་ར་བླ་མའི་གི་ཐུགས་ཁ་ལུ་ཏེ་རོ་ཁྱི་ལུ་ཐུགས་མཉེས། ཏེ་བླ་མའི་གི་སྒོ་ཁྱི་འདི་ལུ་བླ་མའི་གི་ཐུགས་མཉེས་དེ་གིས་འབད་ས་ཅི་རུང་ཏེ་སློབ་མ་འདི་གིས་དྲང་ནི་མི་འོང་ཟེར། དྲང་ད་པ་ཅིན་མཆོད་རྟེན་བཤིག་པའི་གི་ཉེས་པ་ཡོད་ཟེར། བླ་མ་གིས་ཏེ་ད་མི་ཉམ་ཆུང་ཅིག་ལུ་ཐུགས་བརྩེ་བ་ཡོད། ག་ནི་ཡང་མེད་མི་ཅིག་ལུ་ཐུགས་བརྩེ་བ་བསྐྱེད་དེ་གིས་སྦེ་ཡོད་པ་ཅིན་ཏེ་སློབ་མ་འདི་གིས་འདི་ལུ་བློ་ཚོད་ལྟ་བཏང་ནི་མི་འོང་ཟེར། གལ་སྲིད་ཀྱི་ཏེ་དེ་བཟུམ་སྦེ་འབད་ད་པ་ཅིན་ཏེ་བླ་མའི་ག་ཅི་ལོ་བླ་མའི་གི་སྐུ་བཤུབ་ད་པའི་གི་ཉེས་པ་ཡོད། མཆོད་རྟེན་བཤིག་པའི་གི་ཉེས་པ་ཡོད་ཟེར། ཨ་ནི་བཟུམ་སྦེ་ད་བླ་མའི་གི་ཐུགས་ལུ་ག་ལུ་བརྩེ་བ་འདུག་གོ། ཨ་ནི་འདི་ལུ་ཡང་རང་གིས་ཕྱག་ཞབས་ཏོག་ག་དེ་དྲག་དྲག་ཞུ་དགོ་ཟེར། བླ་མའི་ཐུགས་ཁ་ལུ་སེམས་ཅན་ག་ལུ་བརྩེ་བ་འདུག་གོ། ཨ་ནི་འདི་ལུ་ཏེ་བླ་མའི་གི་སྐུ་མདུན་ལུ་ར་སྦེ་ཏེ་དྲང་ནི་དང་བསད་ནི། དེ་ལས་བླ་མའི་གི་ན་བཟའ་དབུ་ཞྭ་ཨ་ནི་འདི་ཚུ་ལུ་ཨརཝ་རྐུ་ཆོས་འབག་ནི་ལ་སོགས་པ་བླ་མའི་གི་སྐུ་མདུན་ལུ་ར་འབད་ནི་ཕར་བཞག། ཐ་ན་རྒྱབ་ཁ་ལས་ཡང་འབད་ནི་མི་འོང་ཟེར། དེ་བཟུམ་སྦེ་རང་གི་བླ་མ་ལུ་སྐྱོན་ཡོད་པ་ཅིན་སྐྱོན་ཡོད་པའི་གི་སྐོར་ལས་རོགས་ལུ་བཤད། གཞན་མི་ལུ་བཤད་དེ་གིས་འབད་བ་ཅིན་ཏེ་བླ་མ་ལུ་སྐྱོན་མེད་པ་ཅིན་སྐྱོན་མེད་ས་ཅིག་རུང་ཡོད་ཟེར་དེ་སྦེ་བློ་ཐེབས་བཏབ། དེ་སྦེ་འབད་ནི་མི་འོང་། གལ་སྲིད་ཀྱི་འབད་ད་པ་ཅིན་དམྱལ་བ་ལུ་ཐལ་བ་རེ་སྐྱེ་ནི་ཨིན། བླ་མའི་གི་ཚོགས་བདའ་གནང་། བླ་མའི་གི་དྲང་། བླམ་གིས་ཆབ་སྦྱིན་གནང་། བློ་ས་ཏྲ་ཀོ་ཏྲ་གསུངས་ཏེ་གིས་འབད་ས་ཅིག་རུང་ཏེ་ལན་ག་ནི་ཡང་མ་ཞུ་བར་སྡོད་དགོ་ཟེར། གལ་སྲིད་ཀྱི་བླ་མ་ལུ་སྐྱོན་བཏགས། དེ་ལས་བླམ་གིས་ཚོགས་བདའ་གནང་། ཆབ་སྦྱིན་འདི་ཚུ་གནངམ་ད་ལུ་དེ་གི་ལན་འཇལ་ད་པ་ཅིན་འཇིག་རྟེན་གྱི་ཁམས་ནང་སངས་རྒྱས་ག་དེམ་ཅིག་འདུག་གོ། ཨ་ནི་འདི་ཚུ་ལུ་ཏེ་ཕྱག་ཞབས་ཏོག་ཞུ་ས་ཅིག་རུང་ཡང་ཕན་པ་མེད། རྡོ་རྗེ་དམྱལ་བ་ལུ་སྐྱེ་ར་སྐྱེ་དགོ་ཟེར། འདི་ཐེ་ཚོམ་མེད། འདི་ཐལ་བ་རེ་ཨིན། འདི་བཟུམ་སྦེ་ར་བླ་མ་རང་གི་མཆེད་གྲོགས་འདི་ཚུ་ལུ་འཇིགས་སྐུལ་རྐྱབ་ནི་བཞག་དགོ་ཟེར། ངན་པའི་གི་སེམས་བསྐྱེད་ནི་བཞག་དགོ་ཟེར། ཁ་བཏང་ནི་གི་མནོ་བསམ་འདི་ཚུ་ཡང་བཞག་དགོ་ཟེར། ལོག་ལྟ་འདི་ཚུ་ཡང་བཀོ་བཞག་དགོ་ཟེར། གནོད་པའི་གི་སེམས་ཆ་ཁྱབ་སྦེ་བསྐྱེད་ནི་མི་འོང་ཟེར། ཡིད་སྡུད་པ་ལ་སོགས་པ་ཨ་ནི་འདི་ཚུ་འདི་སྐུ་གི་དམ་ཚིག་ཨིན། ཨ་ནི་འདི་ཚུ་འདི་ཨ་ནི་དམ་ཚིག་འདི་རང་གི་བླ་མ་དང་རང་གི་མཆེད་གྲོགས་འདི་ཚུ་ལས་བསྲུང་སྟེ་གིས་སྦེ་འགལ་བ་མེདཔ་ཅིག་འབད་དགོ། ཨ་ནི་གི་དམ་ཚིག་འདི་བ་སྤུ་བཟུམ་ཅིག་ཡང་ཏེ་ཤོར་ནི་མི་འོང་ཟེར། ཡེ་ཤེས་མཚོ་རྒྱལ་གྱིས་མ་ཤོར་བས། ད་ང་བཅས་ར་གིས་ད་ཨ་ནི་འདི་ཚུ་ད་ཆོས་ཞུ་མི་ཡོད་པ་ཅིན་བླ་མ་བསྟེན་བཏུབ་ཡོད་པ་ཅིན་ད་ལྟོ་ང་གིས་གོང་ལས་ཞུ་མི་ཆ་ཁྱབ་འདི་མནོ་བསམ་བཏང་སྟེ་གིས་སྦེ་གཟིགས་ཤིག། སྐུ་ཡི་དམ་ཚིག་མ་ཤོར་བས་ག། ཤོར་སོ་ནུག་ག། ཤོར་སོང་པ་ཅིན་བཤགས་པ་ཕུལ། མ་ཤོར་བ་ཅིན་དགེ་བ་བསྔོ། ད་གཉིས་པ་གསུང་གི་དམ་ཚིག་འདི་ཡི་དམ་གྱི་ལྷ་ལུ་ཨིན་པས། འདི་ལུ་ཡང་དབྱེ་བ་དང་ཏེ་བསྲུང་ཐབས་ཟེར་རྣམ་པ་གཉིས་འདུག། ཏེ་འདི་ཚུ་ང་གིས་ཏེ་བཤད་དགོ་མི་ཆ་ཁྱབ་བཤད་དེ་ཕུལ། ཏེ་བཤད་མ་དགོ་མི་ཆ་ཁྱབ་ང་བཤད་དེ་མི་ཕུལ་ཟེར་ཞུ་ནི་ཨིན། དང་པོ་དབྱེ་བ་འདི་ལུ་རྒྱུ་མ་ནོར་བ་རྩ་བའི་སྔགས། བསྐྱེད་པ་རྐྱེན་གྱི་སྔགས། བཟླས་པ་ལས་ཀྱི་སྔགས་དང་གསུམ་ཨིན་མས། ཕྱག་རྒྱ་དང་སྦྱར་བ་ཅིན་ཐུགས་དམ་ཚིག་གི་ཕྱག་རྒྱ། ཡེ་ཤེས་ལས་ཀྱི་ཕྱག་རྒྱ། ཆོས་ཀྱི་ཕྱག་རྒྱ། ཕྱག་རྒྱ་ཆེན་པོ་དང་བཞི་ཨིན་པས། གཉིས་པ་བསྲུང་ཐབས་འདི་ལུ་བསྲུང་ཐབས་འདི་རང་གི་ལུས་ངག་ཡིད་གསུམ་གྱི་སྒོ་ལས་བླ་མ་ཡི་དམ་མཁའ་འགྲོའི་དཀྱིལ་འཁོར་སྒྲུབ་སྟེ་གིས་སྦེ་རྣལ་འབྱོར་རབ་འབྲིང་ཐ་མ་གསུམ་གྱི་སྒོམ་ཐངས་ཡོད། དེ་དང་མཐུན་པའི་ཚུལ་དང་མཐུན་ཏོག་སྦེ་སྒོམ་མི་འདི་ཨིན་ཟེར། ང་ཡེ་ཤེས་མཚོ་རྒྱལ་གྱིས་ཡང་གུ་རུ་རིན་པོ་ཆེ་གིས་གནང་མི་གསང་སྔགས་བླ་མེད་ཀྱི་དཀྱིལ་འཁོར་ཆ་ཁྱབ་འབུམ་ཕྲག་བདུན་གྱི་རྣམ་གྲངས་ལུ་ཡང་རབ་འབྲིང་ཐ་མ་ཚུལ་གྱིས་སྦེ་ཐ་མ་གསུམ་གྱི་ཚུལ་དུ་སྦེ་སྒྲུབ་ཅི་ཟེར། དབང་པོ་རབ་ཀྱི་ཚུལ་སྤྲོས་བྲལ་བདེ་བ་ཆེན་པོའི་ས་མཱ་ཏི་དང་། རབ་ཀྱི་འབྲིང་གི་ཚུལ་སྣང་སྲིད་ལྷ་དང་ལྷ་མོའི་ས་མཱ་ཏི་དང་། རབ་ཀྱི་ཐ་མའི་ཚུལ་ཆུ་བོ་རྒྱུན་གྱི་ས་མཱ་ཏི་དང་མ་བྲལ་བ་སྦེ་སྒྲུབ་ཅི་ཟེར། དེ་ཡང་རབ་ཀྱི་རབ་ཡི་དམ་རྟ་ཕོ་ལྟ་བུའི་དཀྱིལ་འཁོར་དུ་ཆུ་བོའི་རྒྱུན་ལྟ་བུའི་སྒོ་ལས་ཉམས་སུ་བླངས་ཡི་ཟེར། རབ་ཀྱི་འབྲིང་རྡོ་རྗེ་ཕུར་པ་ལུ་ཡང་ཉིན་མོ་གི་ཐུན་གསུམ། ཕྱི་རུ་གི་ཐུན་གསུམ། ཐུན་དྲུག། ཐུན་དྲུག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 ་མ་ཆག་པར་ར་ཏེ་ང་གིས་ཉམས་སུ་བླངས་ཡི་ཟེར། རབ་ཀྱི་ཐ་མ་གྲུབ་ཆེན་བཀའ་བརྒྱད་ལུ་ཡང་ཉིན་མོ་དང་ཞག་རེ་རེ་ལུ་ཏེ་ཚར་དྲུག་དྲུག་རེ་སྔགས་ཀྱི་འཁྲུལ་འཁོར་དང་བཅས་པ་ཚོགས་མཆོད་ཀྱི་ཆོ་ག་འདི་ཚུ་གཞུང་ཚར་རེ་དང་དེ་ལས་ལག་ལེན་འདི་ཚུ་མ་ཆད་པ་སྦེ་ར་ཡེ་ཤེས་མཚོ་རྒྱལ་ང་གིས་སྒྲུབ་ཅི་ཟེར། འདི་བཟུམ་སྦེ་ར་ལྷ་གཞན་མི་གི་དབང་འདི་ཚུ་ལེ་ཤ་ཅིག་ར་ཞུ་མི་ཆ་ཁྱབ་འདི་དབང་ཞུ་ཡི་ཟེར། གྱངས་ཁ་རྐྱབ་སྟེ་གི་སྦེ་མ་བཞག་ཟེར། ངོམ་སྟོན་ཏེ་གི་སྦེ་མ་བཞག་ཟེར། རབ་འདི་ཚུ་ཟླཝ་རེ་རེ་གི་བར་ན་ལུ་བསྙེན་སྒྲུབ་དུས་མཆོད་འདི་ཚུ་མ་ཆག་པ་སྦེ་ར་ང་གིས་བཏང་ཡི་ཟེར། འབྲིང་འདི་ཡང་ཚེས་བརྒྱད་བཅུ་ཐམ་གནམ་གང་དུས་བཟང་འདི་ཚུ་ནང་ལུ་ཏེ་ང་གིས་གཞུང་ཚར་རེ་ཚར་རེ་མ་ཆད་པ་སྦེ་བཏང་ཡི་ཟེར། འབྲིང་གི་ཐ་མ་ལུ་ཡང་ཏེ་ཟླཝ་རེ་རེ་ནང་ལུ་ཏེ་ཆོ་ག་འདི་ཚུ་མ་ཆག་པ་སྦེ་ར་བཏང་ཡི་ཟེར། དོ་རུང་ཐ་མའི་གི་ཐ་མ་ལུ་ཡང་ལོ་རེ་རེ་གི་ནང་ན་ལུ་གཞུང་འདི་ཚུ་རྫོགསཔ་སྦེ་ར་ང་གིས་མ་ཆད་པ་སྦེ་བཏང་ཡི་ཟེར། ཨ་ནི་འདི་གསུང་གི་དམ་ཚིག་འདི་ཨིན། ཨ་ནི་འདི་ང་གིས་མཐར་འཁྱོལ་ཅི་ཟེར། ད་ང་བཅས་ར་ཆ་ཁྱབ་བླ་མའི་གི་སྐུ་མདུན་ལས་དབང་དང་ལུང་ལེ་ཤ་ར་ཞུ་མི་ཆ་ཁྱབ་ཐུགས་བསམ་བཞེས་ནི་མས། ད་བླ་མའི་གི་གསུང་གི་དམ་ཚིག་འདི་ད་དབང་འདི་ཞུ་ཚར་ཞིནམ་ལས་ཏེ་དཔེ་བཞག་པ་ཅིན་ཚེ་དཔག་མེད་ཀྱི་དབང་ཅིག་བཟུམ་ཅིག་ཞུ་ད་པ་ཅིན་ད་ཚེ་དཔག་མེད་ཀྱི་གཟུངས་སྔགས་ཏེ་ཨོཾ་ཨ་མ་ར་ཎི་ཛི་ཧོནྟི་སྭཱ་ཧཱ་ཟེར་མི་འདི་ཏེ་མ་ཆག་པ་སྦེ་ར་བགྱང་དགོ་པས། ད་འདི་འབད་མི་ཚུགས་ས་འབད་མ་ཚུགས་ས་ཅི་རུང་ཏེ་ཟླཝ་རེ་དེ་ལས་ལོ་རེ་རེ་ཨ་ནི་ཚུ་གི་ནང་འཁོད་ནང་ཏེ་མ་ཆད་པ་སྦེ་བགྱང་དགོ་པས། འདི་ཚུ་ཐག་ཅིག་ཁྱོད་ཚུགས་ནུག་ག། དེ་བཟུམ་སྦེ་ད་གདམས་ངག་གཞན་མི་ལུ་རིགས་བསྒྲེས་བལྟ་ཤིག། འདི་ཚུ་ཐག་ཁྱོད་ཚུགས་ནུག་ག། ཏེ་ཐག་ཁྱོད་མ་ཚུགས་པ་ཅིན་གསུང་གི་དམ་ཚིག་མ་བསྐངམ་མས། ད་ཨ་ནི་བསྐང་ནི་ལུ་བརྩོན་དགོ་པས། གསུམ་པ་ཐུགས་ཀྱི་དམ་ཚིག་འདི་ལྟ་སྒོམ་སྤྱོད་པ་གསུམ་འདི་ཨིན་ཟེར། འདི་ལུ་དབྱེ་བ་བསྲུང་ཐབས་ལྷམ་པ་གཉིས་ཡོད་ས་ལས་དང་པོ་དབྱེ་བ་འདི་ལྟ་བ་ཟབ་མོ་སྒོམ་པ་ཉམས་མྱོང་གི་སྒོ་ལས་སྤྱོད་པ་ལྟ་ན་དགའ་ན་ཕྱི་ནང་གསང་སྤྱོད་ཆ་ཁྱབ་འདི་ཨིན་ཟེར། གཉིས་པ་བསྲུང་ཐབས་འདི་སྤྱིར་གསང་བཞི་བར་གསང་བཞི་གསང་བར་འོས་པ་གསང་སྙིང་གཏད་པ་བཞི་ཡོད་ས་ལས་སྤྱིར་གསང་བཞི་ཟེར་མི་འདི་ཡི་དམ་ལྷ་ཡི་མཚན་སྙིང་པོ་དེ་ལས་སྔགས་དང་བཅས་པ་དེ་ལས་སྒྲུབ་ད་ལུ་སྒྲུབ་པའི་གི་རྟགས་མཚན་ཆ་ཁྱབ་ཐོན་མི་འདི་ལུ་བཞི། བར་གསང་བཞི་ཟེར་མི་འདི་སྒྲུབ་པ་རྐྱབ་སའི་གི་གནས། སྒྲུབ་པ་རྐྱབ་ད་གི་དུས་ཚོད། སྒྲུབ་པ་རྐྱབ་ད་ལུ་ཆ་རོགས་སྒྲུབ་པའི་གི་རྫས་དང་བཞི་ཨིན་ཟེར། གསང་བར་འོས་པ་འདི་ནང་མཆོད་སྨན་གཏོར་ཟེརཝ་ད་ལུ་ཏེ་ནང་མཆོད་འདི་བདུད་རྩི་ཟེར་ཆང་འདི་ཨིན། རཀྟ་ཟེར་མི་འདི་ཁྲག་འདི་ཨིན། ལ་སོགས་པ་འདི་མཆོད་རྫས་ཀྱི་རིགས་དང་དེ་ལས་བྷནྡྷ་ཟེར་བ་ཅིན་ཏེ་ཐོདཔ། དེ་ལས་ཕུར་པ། ཁ་ཊྭཱཾ་ག། རྡོ་རྗེ་དང་དྲིལ་བུ་ལ་སོགས་པ་ཏེ་ལྷ་གི་ཕྱག་མཚན། དམ་རྫས་ཀྱི་དཀྱིལ་འཁོར། དེ་ལས་དུར་ཁྲོད་ཀྱི་ཆས་བརྒྱད་རུས་པའི་རྒྱན་ལྔ་ཟེར་མི་གི་རུ་ཏོ་གུ་ལུ་ཏེ་གསེར་དང་གཡུ་འདི་ཚུ་གིས་ཁྲ་བཏབ་བཏབ་པའི་གི་རྒྱན་ཆ། ང་བཅས་ར་བླ་མ་གྲུབ་ཐོབ་འདི་ཚུ་གི་སྐུ་གཟུགས་ལུ་བཞེས་ཏེ་ཡོད་མི་ཆ་ཁྱབ་ལུ་གོ་ནི་ཨིན། ཨ་ནི་ཆ་ཁྱབ་གསང་སྔགས་བླ་མེད་ཀྱི་རྟེན་རྫས་ཆ་ཁྱབ་ཨིན་ཟེར། ལྷག་པར་དུ་ཐོདཔ་དང་རྔ། དེ་ལས་རྐང་དུང་ཆ་ཁྱབ་ཨིན་ཟེར། གསང་བར་གཉེར་གཏད་ཟེར་མི་འདི་རང་གིས་ད་ཨ་ནི་གསང་སྔགས་རྡོ་རྗེ་ཐེག་པའི་ཆོས་འདི་སྒྲུབ་ད་ལུ་ད་རྫས་འདི་ཚུ་བསྡུ་སྒྲིག་འབད། རང་གིས་བསག་དགོ། ཨ་ནི་འདི་ཚུ་ག་ར་གཞན་ལས་གསང་དགོ་ཟེར། རང་གི་ཆོས་གྲོགས་དང་དེ་ལས་ཆ་རོགས་འདི་ཚུ་ཡང་ཏེ་ད་གསང་སྔགས་ཀྱི་ཆོས་ཉམས་སུ་བླངམ་ད་ལུ་ས་གོ་འདི་ནང་ཡོད་ཟེར་སླབ་ནི་མི་འོང་ཟེར། འཇིག་རྟེན་པའི་སྐྱེ་བོ་ཕོ་མོ་འདི་ཚུ་གིས་ཏེ་ཤེས་ད་པ་ཅིན་དད་པ་མི་སྐྱེ་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་ཐུན་བཏངམ་ད་ལུ་ས་གོ་འདི་ནང་ལུ་ཐུན་བཏང་དོ། ང་ཨ་ནི་ཐུན་བཏང་དོ་ཟེར་སླབ་ནི་ར་མི་འོང་། ག་དེ་དྲག་དྲག་གསང་དགོ་ཟེར། ཨ་ནི་འདི་ཏེ་ཐུགས་ཀྱི་དམ་ཚིག་ཨིན་ཟེར། ཨ་ནི་ཡང་མཐར་འཁྱོལ་ཚུགས་ནུག་ག་མ་ཚུགས་ནུག་ག་ཅིག་གཟིགས་ད། དེ་ཡང་སྐུ་གསུང་ཐུགས་ཀྱི་དམ་ཚིག་གསང་བ་བཅུ་འདི་སློབ་དཔོན་གྲོགས་མཆེད་བཞི་གི་སྐུ་དང་སྔགས་གསུམ་ཕྱག་རྒྱ་བཞི་གསུང་། ཕྱི་གསང་བཞི་བར་གསང་བཞི་གསང་ཡུལ་དང་གཉེར་གཏད་ཨ་ནི་བཞི་བཞི་ཆ་ཁྱབ་འདི་སློབ་དཔོན་གྱི་སྐུ་མདུན་ལུ་ཞུ་ཞིནམ་ལས་ཡུདཔ་ཐེངས་ཅིག་ར་ཏེ་ཐ་ན་ ཐལཝ་བཟུམ་ཅིག་ཆུང་ཀུ་ཅིག་ར་ཏེ་མ་ཉམས་པར་སྦེ་བསྲུང་དགོ་ཟེར། དེ་གི་ཐོག་ཁ་ལུ་ཡན་ལག་གི་དམ་ཚིག་25་བསྲུང་མི་འདི་ཡང་ཏེ་དམ་ཚིག་25་འདི་ཡང་སྤྱད་པར་བྱ་བ་ལྔ་ཟེར་མི་འདི་སྦྱོར་སྒྲོལ་བྱ་བ། མ་བྱིན་པར་ལེན་པ། རྫུན་དུ་སྨྲ་བ། ངག་བརླང་པོར་སྤྱོད་པ་དང་ལྔ་ཨིན་ཟེར། དང་དུ་བླང་བ་ལྔ་ཟེར་མི་འདི་དྲི་ཆེན་བྱང་ཆུབ་ཀྱི་སེམས་མམ་ས་རཀྟ་དྲི་ཆུ་དང་ལྔ་ཨིན་ཟེར། བསྒྲུབ་པར་བྱ་བ་ལྔ་ཟེར་མི་འདི་རིགས་ལྔ་ཡེ་ཤེས་ལྔ་ཡབ་ལྔ་ཡུམ་ལྔ་སྐུ་ལྔ་འདི་ཨིན་ཟེར། མི་སྤང་བ་ལྔ་ཟེར་མི་འདི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དང་ལྔ་ཨིན་ཟེར། ཤེས་པར་བྱ་བ་ལྔ་ཟེར་མི་འདི་ཕུང་པོ་ལྔ་འབྱུང་བ་ལྔ་དབང་པོ་ལྔ་ཡུལ་ལྔ་ཁ་དོག་ལྔ་འདི་ཨིན་ཟེར། ད་ཨ་ནི་སྐོར་ལས་དམ་ཚིག་འདི་ཚུ་གི་སྐོར་ལས་རྒྱས་པར་སྦེ་མཁྱེན་འདོད་ཡོད་མི་ཆ་ཁྱབ་འདི་ཏེ་སངས་རྒྱས་ཀྱི་བཀའ་འདི་ཚུ་ནང་ལས་ཡོད། འདི་ཚུ་ཕར་ལུ་གཟིགས་ནི་མས། ཏེ་ཨ་ནི་དམ་ཚིག་ཆ་ཁྱབ་འདི་རིམ་པ་བཞིན་དུ་ཞུ་སྟེ་གི་སྦེ་ཡེ་ཤེས་ཚོགས་ཀྱི་སྔགས་ཀྱི་དམ་ཚིག་ཆུང་ཀུ་ཅིག་ར་མ་ཤོར་བར་གུ་རུ་རིན་པོ་ཆེ་གི་ཐུགས་རྗེ་གིས་བཟུང་སྟེ་གསང་སྔགས་བླ་ན་མེད་པའི་གི་དཀྱིལ་འཁོར་གྱི་གྲལ་ལུ་ང་ཡང་ཚུད་ཅི་ཟེར། དེ་ཡང་གསང་སྔགས་ཀྱི་འཇུག་སྒོ་འདི་དབང་ལུ་ཐུགཔ་མས། ཏེ་དབང་གི་རྩ་བ་འདི་ཡང་དམ་ཚིག་ལུ་ཐུགཔ་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་དམ་ཚིག་འདི་ཚུ་གི་སྐོར་ལས་ང་གིས་ནཱ་ལུ་ཞུ་མི་འདི་འདི་ཨིན་ཟེར། ད་ད་རིས་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་རྣམ་ཐར་དོན་ཚན་བཞི་པ་འདི་ཏེ་ཨེམ་ཅིག་སྦེ་ཕུལ་ཚར་ཡི། ད་ག་ར་ཕུལ་མ་ཚར། ཏེ་འཕྲོ་མཐུད་དེ་གི་ནངས་པ་ལུ་ཕུལ་འོང་། ད་དོན་ཚན་བཞི་པ་འདི་ནང་ལུ་ཏེ་ཧ་ལམ་ལེ་ཤ་ཅིག་ར་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ཙི་རེ་ཨ་ཙི་རེ་ཨ་ཙི་རེ་སྦེ་ཕུལ་འོང་ཟེར་ཞུ་ནི་ཨིན། ད་ད་རིས་གཙོ་བོ་འདི་ར་ཨ་ནི་དམ་ཚིག་ཆ་ཁྱབ་འདི་ཨིན་པས། ད་ཨ་ནི་དམ་ཚིག་ཆ་ཁྱབ་འདི་ཚར་གཅིག་ལེགས་ཤོམ་སྦེ་གསན་བཏང་ནི་ཨིན་པས་ལགས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།